གསུམ་པ་གི་ཐད་ཁར་ཡོདཔ་ད་ལུ་ཆུ་སྨད་དབུ་ར་གི་འཐུས་མི་གིས་སྦེ་རྒྱུ་འབྲས་བློན་པོ་ལུ་དྲི་བ་ཅིག་ཡོདཔ་སྦེ་ཞུ་བ་ནི་སྦེ་འདུག། དྲི་བ་འདི་བཀོད་ད་ལགས། ལགས། ཚོགས་མང་ཡོངས་ལུ་སྐུ་གཟུགས་བཟང་པོ་ཞུ་ནི་དང་གཅིག་ཁར་དྲོ་པ་བདེ་ལེགས་ཞུ་གེ་ལགས། ཏེ་མི་རྗེ་ཚོགས་དཔོན་ལུ་ཡང་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཞུ་གེ་ལགས། ད་ང་ར་གིས་དྲི་བ་ཞུ་ནི་འབད་མི་འདི་རྒྱལ་ཡོངས་ཀྱི་ལས་རིམ་གཙོ་ཆེན་ཚུ་གི་གྲས་ལས་ཏེ་ང་བཅས་ར་ཨང་གནས་ཅན་གྱི་ལས་འགུལ་ཌི་ཇི་ཊལ་འབྲུག་ཡུལ་གྱི་སྐོར་ལས་ཏེ་ད་མི་རྗེ་ཏེ་བློན་པོ་ལུ་ཕུལ་དོ་ཞུ་གེ་ལགས། དེ་སྦེ་ཞུ་དགོ་མི་འདི་ཡང་ག་ཅི་སྨོ་ཟེར་བ་ཅིན་ང་བཅས་ར་གི་འདས་པའི་ཚོགས་ཐེངས་ཚུ་གི་ནང་ན་ལུ་གཟིགསཔ་འདྲཝ་ཅིག་འབད་བ་ཅིན་ད་ཨང་གནས་ཅན་གྱི་ལས་འགུལ་འདི་གི་དོན་ལུ་ང་བཅས་ར་གི་མ་དངུལ་ཏེ་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་ང་བཅས་ར་ནཱ་ལས་ཆ་འཇོག་གནང་ཡི་ཟེར་ཞུ་ནི་ལགས། དེ་ཡང་དཔེ་བཟུམ་ཅིག་སྦེ་ཞུ་བ་ཅིན་ད་མ་དངུལ་འབད་བ་ཅིན་མ་དངུལ་ས་ཡ་སྟོང་ཕྲག་གསུམ་ལྷགཔ་ཅིག་དང་ས་ཡ་སྟོང་ཕྲག་ཕྱེད་དང་གསུམ་ལྷགཔ་ཅིག་དང་གསུམ་མ་ལངམ་ཅིག་ཏེ་ང་བཅས་ར་ནཱ་ལས་ཏེ་ད་ཆ་འཇོག་གནང་ཡི་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་གཙོ་བོ་ར་མ་དངུལ་འདི་ཆ་འཇོག་གནང་པ་གིས་ཧ་ཅང་ཅིག་མིན་འདུག། གཙོ་བོ་ར་ལས་འགུལ་འདི་གི་གྲུབ་འབྲས་འདི་ག་ཅི་བཟུམ་ཅིག་ཐོན་ཡི་ག། ཏེ་ད་ལས་འགུལ་འདི་གི་འོག་ལུ་འབད་བ་ཅིན་ལས་འགུལ་ཁག་མ་འདྲཝ་བརྒྱད་དེ་ཅིག་འདུག་ལགས། ཏེ་ཨ་ནི་བརྒྱད་ཀྱི་ནང་ན་ལས་ལས་འགུལ་ག་དང་ག་མཐར་འཁྱོལ་ཏེ་ཡོད་ག། ག་ཅི་མ་འགྲུབ་པ་ཡོད་ག། ཏེ་ཨ་ནི་འདི་ཚུ་ང་བཅས་ར་ཚོགས་ཁང་ནང་ལུ་ཏེ་ཨ་ཙི་ཅིག་ཁ་གསལ་སྦེ་མི་རྗེ་བློན་པོ་གིས་ཏེ་ཞུ་ཚུགསཔ་འདྲཝ་ཅིག་འབད་བ་ཅིན་སྤྱིར་བཏང་ང་བཅས་ར་མི་སེར་ཡོངས་ཀྱི་དོན་ལུ་ཕན་རླབས་ཆེ་ནི་མས་ཞུ་ནི་ལགས། ལྷག་པར་དུ་ཡང་ལས་འགུལ་འདི་ནམ་མཐར་འཁྱོལ་ནི་ཨིན་ན། ནམ་ལས་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་ཡོངས་ཀྱིས་ལག་ལེན་འཐབ་ཚུགས་ནི་ཨིན་ན། ཏེ་ཨ་ནི་འདི་ཚུ་ཏེ་ད་ང་བཅས་ར་གིས་ཤེས་ཚུགསཔ་འདྲཝ་ཅིག་འབད་བ་ཅིན་འདི་གིས་ཏེ་ཕན་རླབས་ཆེ་ནི་མས་ཞུ་ནི་ལགས། ཏེ་ནང་དོན་གཉིས་ལས་ཡང་ལས་འགུལ་འདི་ལས་བརྟེན་ཏེ་གིས་སྦེ་ང་བཅས་ར་གི་ཚོགས་ཁང་འདི་ནང་ལས་ཏེ་ད་GST ཟེར་ཨ་ནི་བཟུམ་གྱི་ཏེ་ད་ལས་འགུལ་འདི་ཚུ་ཡང་གཞུང་གི་ཁ་ཐུག་ལས་ལེ་ཤ་བཙུགས་ཡི་ལགས། འདི་ཚུ་ཡང་ད་ལྟོ་ང་བཅས་ར་ཕར་ཕྱི་རྐྱབ་ཅིག་ར་ལུས་དགོ་མི་འདི་གཙོ་བོ་ར་ཏེ་ཨ་ནི་ལས་འགུལ་འདི་ཏེ་ད་མཐར་མ་འཁྱོལ་བ་ལས་བརྟེན་ཏེ་མེན་ན་ཟེར་ང་ར་གི་ཁ་ཐུག་ལས་དོགས་པ་ཡོད་ཟེར་ཞུ་ནི་ལགས། དེ་འབད་བ་ལས་བརྟེན་ཏེ་ལས་འགུལ་འདི་ནམ་ཏེ་མཐར་འཁྱོལ་ནི་ཨིན་ན། ནམ་ལས་ང་བཅས་ར་འབྲུག་པའི་མི་སེར་ཡོངས་ཀྱིས་ལག་ལེན་འཐབ་ཚུགས་ནི་ཨིན་ན། ཏེ་ད་ཨ་ནི་ཅིག་མི་རྗེ་བློན་པོའི་ཁ་ཐུག་ལས་ནཱ་ཚོགས་མང་ཡོངས་ལུ་ཏེ་ཞུ་གནང་དགོ་པའི་དྲི་བ་ཨིན་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ། འཐུས་མི་གིས་དུས་ཚོད་ཀྱི་ནང་འཁོད་ནང་དྲི་བ་བཀོད་གནང་མི་འདི་ལུ་གནམ་མེད་ས་མེད་ཀྱི་ལེགས་ཤོམ་སྦེ་ཟེར་ཞུ་ནི་སྦེ་ཨིན། དེ་གི་ལན་ཅིག་རྒྱུ་འབྲས་བློན་པོ་གི་ཧོངས་ལས་ཚོགས་མང་ལུ་ཞུ་ད་ལགས། ལགས་སོ། བཀའ་དྲིན་ཆེ་མི་རྗེ་ཁྲི་འཛིན། མི་རྗེ་ཚོགས་དཔོན། ཏེ་ད་ཆ་ང་བཅས་ར་གི་ཆུ་སྨད་དབུ་ར་གི་ཏེ་ཆེ་མཐོ་ཅན་གྱི་འཐུས་མི་ལུ་དྲི་བ་བཀོད་གནང་མི་འདི་ལུ་བཀའ་དྲིན་ཆེ་ཞུ་ནི་ཨིན་ལགས། ད་ང་བཅས་ར་གི་ཏེ་ད་རྒྱལ་ཡོངས་ཀྱི་ལས་རིམ་གཙོ་ཆེན་ཨང་གནས་ཅན་གྱི་ཏེ་ལས་རིམ་ཨང་གནས་ཅན་གྱི་ཌི་ཇི་ཊལ་ཨང་གནས་ཅན་གྱི་འབྲུག་ཡུལ་གྱི་ལས་རིམ་ཌི་ཇི་ཊལ་འབྲུག་ཡུལ་གྱི་ལས་རིམ་འདི་ཏེ་གནམ་མེད་ས་མེད་ལས་རིམ་ལས་འགུལ་སྦོམ་ཅིག་ཨིན་ལགས། ཏེ་ད་ཁ་ཙ་ཁ་ཉིནམ་འདས་པའི་གི་ཟླཝ་10པ་གི་ཨིན་ཚེས་30དང་འཁྲིལཝ་ད་30གི་རྩིས་ཁྲ་འདི་ཚུ་དང་འཁྲིལཝ་ད་ལུ་ད་ཚུན་ཚོད་ང་བཅས་ཀྱི་ཡོངས་བསྡོམས་ཀྱི་གྲུབ་འབྲས་འདི་བརྒྱ་ཆ་72གུ་ལྷོད་དེ་ཡོད་ཞུ་ནི། ཏེ་འདི་ཡང་ང་བཅས་ནཱ་ཚོགས་ཁང་ནང་ལས་སྦེ་ཏེ་འཆར་དངུལ་གྱི་འཆར་བཟོ་གི་ཡོངས་བསྡོམས་ revised budget, total revised budget འདི་ས་ཡ་2676 ཏེ་ནཱ་ལས་གྲུབ་གནང་ཡི་ཞུ་ནི་ལགས། ཨ་ནེམ་ཅིག་ནང་ལས་ད་ཚུན་ཚོད་ང་བཅས་ར་གི་ཟད་འགྲོ་ཡོངས་བསྡོམས་ས་ཡ་1716དེ་ཅིག་བཏང་ཚར་ཡི་ཟེར་ཞུ་ནི། ད་ད་ལྟོ་ཆེ་མཐོ་ཅན་གྱི་འཐུས་མི་གིས་ནཱ་ཚོགས་མང་ལུ་ཞུ་དོ་བཟུམ་སྦེ་ཨིན། ཌི་ཇི་ཊལ་འབྲུག་ཡུལ་ང་བཅས་ཀྱི་ལས་སྣ་འདི་གནམ་མེད་ས་མེད་སྦོམ་ཡོད་ལགས། ཏེ་ལཱ་འབད་ཡི་ར་འགྱོཝ་ད་ལུ་ཨ་ནི་ནང་ལུ་ཏེ་ད་ཡན་ལག་ལས་འགུལ་ལེ་ཤ་ཅིག་ར་ཐུབ་སྟེ་གིས་སྦེ་ཏེ་ཡན་ལག་ལས་འགུལ་མ་རབས་ཅིག་ཡོད་པའི་ཁར་ལུ་ཏེ་ད་ལས་འགུལ་བརྒྱད་དེ་ཅིག་ཆེ་བ་ལས་འགུལ་ཆེ་བ་བརྒྱད་དེ་ཅིག་དེ་གི་སྐོར་ལས་ང་ནཱ་སྙན་ཞུ་ཕུལ་ནི་ཨིན་ལགས། ད་ཌི་ཇི་ཊལ་འབྲུག་ཡུལ་གྱི་ཡན་ལག་ལས་འགུལ་དང་པ་ལགས། དེ་ང་བཅས་ར་གི་ National Digital Identity ཟེར་དེ་གི་ལཱ་གི་གྲུབ་འབྲས་དེ་ཚུ་ད་ཚུན་ཚོད་བརྒྱ་ཆ་ལས་བཅད་པ་ཅིན་བརྒྱ་ཆ་77གུ་ལྷོད་དེ་ཡོད་ཞུ་ནི། ཏེ་ད་ཨ་ནི་ལས་འགུལ་འདི་གི་འོག་ལུ་ལས་སྣ་འདི་ཚུ་གི་སྐོར་ལས་ཞུ་བ་ཅིན་ལས་སྣ་གཅིག་ང་བཅས་ར་གི་ Biometric Data Collection ལས་འགུལ་སྦོམ་ཅིག་ཨིན་ལགས། ཏེ་ཨ་ནི་ད་འདས་པའི་གི་ཟླཝ་གི་ཨིན་ཚེས་28དང་དང་འཁྲིལཝ་ད་ལུ་ཡོདཔ་ཅིག་ད་ཚུན་ཚོད་ང་བཅས་ར་གི་རྒྱལ་ཁབ་ནང་ལུ་ང་བཅས་ར་གི་འབྲུག་པའི་མི་482,000 མི་341གི་བའི་ཡོ་མེ་ཊིག་ཌེ་ཊ་འདི་ཚུ་ང་བཅས་ཀྱིས་བསྡུ་ལེན་འབད་ཚར་ཡི་ཞུ་ནི། ཏེ་འདི་གུ་ལུ་ད་ལྟོ་ཏེ་ཐད་འབད་དེ་ཡོད་མི་གི་རྫོང་ཁག་གསུམ་ལྷག་ལུས་ཡོད། ཐིམ་ཕུག་རྫོང་ཁག་བསམ་རྩེ་རྫོང་ཁག་དང་གསར་སྤང་རྫོང་ཁག། ཨ་ནི་རྫོང་ཁག་ཚུ་ནང་ལུ་ད་ལྟོ་ཕྱག་ལཱ་འདི་ཚུ་མཛད་པའི་སྒང་ཡོད་ཞུ་ནི། དེ་ལས་ཅིག་ང་བཅས་ར་གི་ཨ་ནི་National Digital Identity གི་ཏེ་ད་རིམ་ལུགས་འདི་བཟོཝ་ད་ལུ་ཏེ་Proof of Concept ཟེར་ཨ་ནི་བཟུམ་མའི་གི་རིམ་ལུགས་ཚར་ལེ་ཤ་བཟོ་དགོ་པས་ལགས། ཏེ་Proof of Concept གསུམ་པམ་འདི་ཁ་ཙ་ཁ་ཉིནམ་ང་བཅས་ཀྱིས་བཟོ་སྐྲུན་འབད་ཚར་ཞིནམ་ཏེ་འདི་གི་ཊེསི་ཊིང་འདི་ཚུ་བརྟག་ཞིབ་འདི་ཚུ་ཏེ་ད་ལྟོ་འབད་ཚར་ཡི་ཞུ་ནི། ཏེ་ཨ་ནི་ལས་འགུལ་འདི་ཨ་ནི་རིམ་ལུགས་འདི་ཏེ་ད་ང་བཅས་ར་གི་སང་ཕོད་དབྱིན་ཟླ་བཞི་པ་དང་ལྔ་པ་ཨ་ནེམ་ཅིག་ནང་ལུ་ཏེ་གྲུབ་འབྲས་ལཱ་འབད་ཚར་ཞིནམ་ཏེ་ང་བཅས་སྒོ་འབྱེད་རྟེན་འབྲེལ་མཛད་ནི་གི་ཏེ་དམིགས་གཏད་དེ་སྦེ་བསྐྱེད་ཡོད་ཞུ་ནི། ད་ཌི་ཇི་ཊལ་འབྲུག་ཡུལ་གྱི་ཡན་ལག་ལས་འགུལ་གཉིས་པ་གི་སྐོར་ལས་ཞུ་བ་ཅིན་འདི་ང་བཅས་ར་གི་Government Initiated Network ཟེར། ཏེ་ཨ་ནི་གི་གྲུབ་འབྲས་འདི་ད་ཚུན་ཚོད་བརྒྱ་ཆ་ལས་བརྩིས་པ་ཅིན་བརྒྱ་ཆ་97་97% ཏེ་ང་བཅས་ཀྱིས་གྲུབ་འབྲས་ཐོན་ཚར་ཡི་ཞུ་ནི། ཨ་ནི་ལས་འགུལ་འདི་གི་འོག་ལུ་ཏེ་ལས་སྣ་ཡོདཔ་ཅིག་ང་བཅས་ར་གི་འབྲུག་རྒྱལ་ཁབ་ཀྱི་ཏེ་གཞུང་གི་ཡིག་ཚང་དང་ཏེ་དེ་ལས་སྨན་ཁང་སློབ་གྲྭ་ཏེ་དེ་ལས་རི་སརཆ་ཀྱི་གཙུག་སྡེ་འདི་ཚུ་ཨ་ནི་འདི་ཚུ་ག་ར་ཡོདཔ་ཅིག་ང་བཅས་ར་གི་Fiber Optic Government Network དང་གཅིག་ཁར་ཏེ་མཐུད་འབྲེལ་འབད་དེ་གིས་སྦེ་ཡོདཔ་ཅིག་གཙུག་སྡེ་1578་1578 government agencies and institutes ང་བཅས་ཀྱིས་མཐུད་འབྲེལ་འབད་ཚར་ཡི་ཟེར་ཞུ་ནི། དེ་ལས་ཅིག་ཨ་ནི་ལས་འགུལ་འདི་གི་འོག་ལུ་ལས་སྣ་ཅིག་ང་བཅས་ར་གི་domestic network ring closure འབད་ནི་གི་མས་ལགས། ང་བཅས་ར་གི་ད་ཨིན་ཊར་ནེཊ་གི་ཞབས་ཏོག་འདི་ཚུ་བརྟན་ཏོག་ཏོ་བཟོ་ནི་གི་དོན་ལུ་ཨ་ནི་ལཱ་འདི་ཚུ་འབད་དགོཔ་ཡོད་ཞུ་ནི། ང་བཅས་ད་རེས་ཀྱི་གཞུང་གི་གནས་སྟངས་ནང་ལུ་གནས་སྐབས་ཀྱི་ནང་ལུ་ཏེ་ཨ་ནི་domestic ring closure བཞི་གསརཔ་བཞི་འབད་ཡི་ལགས། ག་ཅི་དང་ག་ཅི་འབད་དགོ་ཟེར་བ་ཅིན་གཅིག་ང་བཅས་ཀྱི་བཀང་ལུང་ལས་བདེ་བ་ཐང་གི་ཏེ་domestic ring closure འབད་ཡི། གཉིས་པ་ལུ་སེམས་རྟོགས་ཁ་ལས་ལུས་པའི་ས་གི་ཏེ་domestic ring closure འདི་མཇུག་བསྡུ་ད་ཡི། དེ་ལས་གསུམ་པ་ལུ་དར་དཀར་དཔལ་ལ་ལས་ལྷ་མོ་རྫིང་ཁ་ཚུན་ཚོད་ཀྱི་ང་བཅས་ར་གི་domestic ring closure འདི་མཇུག་བསྡུ་ད་ཡི། ཏེ་དེ་ལས་བཞི་པ་ལུ་ང་བཅས་ར་བུམ་ཐང་ཨུ་ར་ལས་མེ་མཚོ་ཚུན་ཚོད་ཀྱི་domestic ring closure འདི་ཚུ་ག་ར་ལེགས་ཤོམ་སྦེ་མཇུག་བསྡུ་ཚར་ཡི་ཞུ་ནི། འདི་གུ་ལུ་ཏེ་ད་རེས་ང་བཅས་ར་གི་ཏེ་off grid རྒེད་འོག་གསུམ་དེ་ཅིག་ཡོད་ལགས། ང་བཅས་ར་གི་སོས་ཀྱི་རྒེད་འོག་ནཱ་རོ་གི་རྒེད་འོག་དང་ཏེ་དེ་ལས་གླིང་བཞི་གི་རྒེད་འོག། ཨ་ནི་གསུམ་ལུ་ཡང་རྒེད་འོག་གསུམ་འདི་ཡང་ཏེ་ང་བཅས་ར་གི་Fiber Optic Government Network དང་གཅིག་ཁར་མཐུད་འབྲེལ་འབད་ནི་གི་ལཱ་འདི་ཚུ་ད་ལྟོ་འབད་བའི་སྒང་ཡོད་ཞུ་ཞུ་ནི། ད་ཌི་ཇི་ཊལ་འབྲུག་ཡུལ་གྱི་ཏེ་ཡན་ལག་ལས་འགུལ་གསུམ་པམ་གྱི་ཏེ་ད་ICT capacity building ང་བཅས་ར་གི་བརྡ་དོན་འཕྲུལ་རིག་ནང་ལུ་ཏེ་ལྕོགས་གྲུབ་ཏེ་ཡར་སེང་ནི་གི་ལཱ་འདི་ཚུ་ཏེ་ད་ཚུན་ཚོད་གྲུབ་འབྲས་འདི་བརྒྱ་ཆ་ལས་བརྩིས་པ་ཅིན་བརྒྱ་ཆ་86་དེ་ཅིག་ང་བཅས་ཀྱིས་འབད་ཚར་ཡི་ཞུ་ནི། ད་ཨ་ནི་ལས་འགུལ་འདི་གི་འོག་ལུ་ཏེ་ལས་སྣ་ཏེ་གཅིག་ང་བཅས་ར་གི་digital adoption གི་ལཱ་འདི་ཚུ་མས་ལགས། ཨ་ནི་ལཱ་འདི་ཚུ་ད་ང་བཅས་ར་གི་ད་ཚུན་ཚོད་ང་བཅས་ར་གི་འབྲུག་པའི་མི་6,039་དེ་ཅིག་ལུ་ང་བཅས་ཀྱིས་སྦྱོང་བརྡར་དང་རིག་རྩལ་འདི་ཚུ་འབད་ཚར་ཡི་ཞུ་ནི། དེ་གུ་ལུ་དོ་རུང་ར་ང་བཅས་ར་གི་ཏེ་ཚོང་ལཱ་ཆུང་བ་དང་བར་མ་འདི་ཚུ་ད་50་དེ་ཅིག་ཁོང་ལུ་ཡང་རིག་རྩལ་དང་སྦྱོང་བརྡར་གྱི་ལཱ་འདི་ཚུ་ཏེ་འབད་ཚར་ཡི་ཞུ་ནི། དེ་ལས་ཨ་ནི་ལས་འགུལ་འདི་གི་འོག་ལུ་དོ་རུང་ར་ཅིག་cyber security དང་fiber network management གི་ལས་སྣ་འདི་གི་འོག་ལུ་ད་ཚུན་ཚོད་ང་བཅས་ར་གི་ཏེ་10་digital content ཟེར་སླབ་ཨིན་མས་ལགས། ཨ་ནི་བཟུམ་10་ཏེ་ང་བཅས་ཀྱིས་བཟོ་སྐྲུན་འབད་ཞིནམ་ཊེམ་པལ་གྱི་ལཱ་འདི་ཚུ་ག་ར་འབད་ཚར་ཡི་ཞུ་ནི། དོ་རུང་ར་ཏེ་འདི་གི་ལས་འགུལ་འདི་གི་འོག་ལུ་ལས་སྣ་ཅིག་ང་བཅས་ར་གི་hybrid training mode དང་Udemy online learning platform གི་ཐོག་ལས་སྦེ་ང་བཅས་ར་གི་ཏེ་ད་འབྲུག་པའི་མི་ང་བཅས་རའི་བརྡ་དོན་འཕྲུལ་རིག་གི་ཏེ་མི་ངོམ་2184་ལུ་ང་བཅས་ཀྱིས་ཏེ་ད་སྦྱོང་བརྡར་འདི་ཚུ་དཔེར་ན་blockchain technology ཏེ་དེ་ལས་microservice architecture དང་development ops ཨ་ནི་འདི་ཚུ་ནང་ལུ་ང་བཅས་ཀྱིས་སྦྱོང་བརྡར་དང་ཨ་ནི་འདི་ཚུ་འབད་ཚར་ཡི་ཞུ་ནི། ད་ཌི་ཇི་ཊལ་འབྲུག་ཡུལ་གྱི་ཡན་ལག་ལས་འགུལ་བཞི་པ་Integrated Citizen Service ད་སྤྱི་བསྡོམས་མི་སེར་ལུ་ཞབས་ཏོག་འདི་མས་ལགས། Integrated Citizen Service། ཨ་ནི་འདི་ང་བཅས་ཀྱིས་ད་ཚུན་ཚོད་འབྲུག་རྒྱལ་ཨ་ཐེངས་ཅིག་མཇུག་སྒྲིལ་ནི་རྩིས་རྐྱབ་དགོ་ནི་མས་ལགས། དུས་ཚོད་ཀྱིས། ལགས་ལགས་ལགས། ག་དེ་མགྱོགས་མགྱོགས་ཞུ་ནི་གི་ད་དཔའ་བཅམ་དོ་ལགས། ད་ལས་འགུལ་ཆེ་ར་ཆེ་ནི་འདི་གིས་ད་ཨ་ཙི་གོ་སྐབས་ཞུ་དགོ་པས་ལགས། ད་ཨ་ནི་མི་སེར་གྱི་སྤྱི་བསྡོམས་མི་སེར་ཞབས་ཏོག་བརྒྱ་ཆ་ལས་བཅད་པ་ཅིན་86་དེ་ཅིག་ང་བཅས་ཀྱིས་ཏེ་ད་གྲུབ་འབྲས་བཏོན་ཚར་ཡི་ཞུ་ནི་ཨིན་ལགས། ཨ་ནི་ལས་འགུལ་འདི་གི་འོག་ལུ་ཏེ་ད་མི་སེར་མང་ཤོས་ཅིག་གིས་ཞབས་ཏོག་ལག་ལེན་འཐབ་མི་ཞབས་ཏོག་ག་ཅི་ར་ཨིན་ན་འདི་ང་བཅས་ཀྱིས་ལེགས་ཤོམ་སྦེ་བལྟ་ཞིན་ན་ཏེ་ཞབས་ཏོག་10་ང་བཅས་ཀྱིས་གོ་རིམ་ཅིག་སྒྲིག་སྟེ་གིས་སྦེ་ཏེ་འདི་གུ་བཟོ་སྐྲུན་གྱི་ལཱ་དང་ཏེ་བརྟག་ཞིབ་ཀྱི་ལཱ་འདི་ཚུ་ད་ལྟོ་འབད་བའི་སྒང་ཡོད་ཞུ་ནི། ཏེ་འདི་ག་ཅི་དང་ག་ཅི་སྨོ་ཟེར་བ་ཅིན་གཅིག་ང་བཅས་ར་གི་ད་སློབ་ཕྲུག་གི་བརྡ་དོན་རིམ་ལུགས་འདི་མས་ལགས། Student Information System, Vehicle Information System, Visa Permit གི་ཞབས་ཏོག་འདི། ཏེ་Death Reporting གི་ཞབས་ཏོག་འདི། Marital Status Checking གི་ཞབས་ཏོག་འདི། Group Insurance གི་ཞབས་ཏོག་འདི། Provident Fund གི་ཞབས་ཏོག་འདི། Birth Registration Service གི་ཞབས་ཏོག་འདི། ཏེ་Construction Approval གི་ཞབས་ཏོག། ཏེ་དེ་ལས་Rural Timber གི་ཞབས་ཏོག་འདི་ཚུ། ཨ་ནི་འདི་ཚུ་ག་ར་ང་བཅས་ར་བཟོ་སྐྲུན་འབད་ཚར་ཞིན་ན་ད་རེས་ད་བརྟག་ཞིབ་ཀྱི་ལཱ་འདི་ཚུ་འབད་དེ་གིས་སྦེ་ཏེ་ང་བཅས་ར་སང་ཕོད་དབྱིན་ཟླ་གཉིས་པ་ལས་དབྱིན་ཟླ་དྲུག་པ་ཚུན་ཚོད་ང་བཅས་ར་གིས་གོ་ཆོད་རྟེན་འབྲེལ་མཛད་ནི་གི་དམིགས་གཏད་དང་རེ་བ་དེ་སྦེ་བསྐྱེད་དེ་ཡོད་ཞུ་ནི།